མཛད་དགོ་འདྲ་མེན་ན། ད་མ་དུས་ཚོད་ཡོད་པ་ཅིན་ང་ཕུལ་གེ་ལགས། ད་ཅི་ལགས། ལགས་སོ། སྐར་མ་གཅིག་ཞུ་གེ་ལགས། དུས་ཀྱི་ཤུལ་ལས་རུང་དྲི་བ་བཀོད་དགོཔ་ལེ་ཤ་ར་ཡོད་ལགས། ད་མ་གོ་སྐབས་ཕུལ་གེ་ཐུག་པ་ལགས། ལགས། ད་དྲི་བ་བཞི་པ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་མཁར་ཡུན་རིང་གི་འཐུས་མི་གིས་སྦེ་ཞབས་ཏོག་བློན་པོ་ལུ་དྲི་བ་ཅིག་འདུག། དྲི་བ་འདི་བཀོད་ད་ལགས། ལགས་ལགས། མི་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ང་གི་དྲི་བ་འདི་པདྨ་དགའ་ཚལ་ཚེ་གླིང་སྒོར་ལས་མར་མཚོ་པ་ལས་ཚུན་གྱི་གཞུང་ལམ་གཉིས་པ་གི་སྐོར་ལས་ཨིན་ཟེར་ཞུ་ནི་ལགས། ད་འདི་དྲི་བ་འདི་ད་རེས་འགོ་དང་པ་མེན། དེ་སྦེ་གི་ཚོགས་ཐེངས་ནང་ལུ་ཞུ་ཡི་ཟེར་ཞུ་ནི་ལགས། ད་འདི་གཞུང་ལམ་གཉིས་པ་འདི་2009ལས་བཏོན་གནང་ནུག་ཟེར་ཞུ་ནི་ལགས། ད་ད་རེས་འབད་བ་ཅིན་ལོ་ངོ་14དེ་ཅིག་ཏེ་འགྱོཝ་ཨིན་པས། ཨིན་དེ་འབད་ས་ཅིག་རུང་ཏེ་ད་ལྟོའི་བར་ན་ཡང་ཏེ་ས་ཁོངས་དག་པ་ཅིག་ནང་ལུ་ཏེ་རྩི་ནང་བཏང་མ་ཚུགས་པར་ཏེ་ཡོད་མི་འདི་གིས་མི་སེར་སོ་ནམ་པ་འདི་ཚུ་ལུ་བྱ་སྟབས་མ་བདེཝ་ལེ་ཤ་ར་ཐོན་ཏེ་འདུག་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ང་ར་མཁར་ཡུན་རིང་འདེམས་ཁོངས་མཁར་རྒེད་འོག་ལུ་ཨིན་པས་ཟེར་ཞུ་ནི་ལགས། མཁར་རྒེད་འོག་འདི་ད་སྦོམ་ཤོས་ཅིག་ཨིན་ལགས། ད་མི་རློབས་ལས་འབད་བ་ཅིན་1600དེམ་ཅིག་དང་དེ་ལས་ཁྱིམ་གུང་པ་འབད་བ་ཅིན་300དེམ་ཅིག་ཨིན་ཟེར་ཞུ་ནི་ལགས། ད་འདི་གུ་ལུ་རྩི་ནང་བཏང་ནི་གི་ཀི་ལོ་མི་ཊར་འབད་བ་ཅིན་ཏེ་ཀི་ལོ་མི་ཊར་25དེམ་ཅིག་ར་ཨིན་པས་ཟེར་ཞུ་ནི་ལགས། ད་ཁོང་ལུ་སྟབས་མ་བདེཝ་ཡོད་མི་འདི་གནམ་བྱཱར་ལུ་ཏེ་ས་རུད་ཆུ་རུད་ཏེ་ཆད་དེ་གིས་སྦེ་འགྲོ་འགྲུལ་འཐབ་མ་ཚུགས། ཏེ་གནམ་དགུན་ལུ་ཐལཝ་གིས་སོ་ནམ་པ་འདི་ཚུ་ཏེ་ཐོ་སྦོམ་སྦེ་ར་ཕོག་སྟེ་གིས་སྦེ་ཏེ་ལོ་ངོ་14དེ་ཅིག་དེ་སྦེ་དཀའཝ་སྤྱད་དེ་གིས་ཏེ་འདུག་ཟེར་ཞུ་ནི་ལགས། ད་ང་གིས་དེ་སྦེ་ཞུཝ་ད་ལུ་ད་ཚོགས་ཐེངས་ལྔ་པ་ནང་ལུ་ཞབས་ཏོག་བློན་པོ་མཆོག་གིས་ནཱ་ཚོགས་མང་ནང་ལུ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་ད་འགྲོ་འགྲུལ་པ་འདི་ཚུ་འདི་ནང་ལས་ར་ཏེ་འགྱོ་དགོཔ་ཡོད་ག་ཟེར་བ་ཅིན་མེན། མར་ཅོང་ཞིང་དང་ཡུན་རིང་རྒེད་འོག་ལས་བརྒྱུད་དེ་གིས་འགྱོ་ཚུགས་ཟེར་བའི་གི་གསུངས་གནང་ཡི་ཟེར་ཞུ་ནི། དེ་འབདཝ་ད་འདི་མི་དྲག་ཟེར་ཞུ་ནི་ལགས། ཡུན་རིང་དང་ཅོང་ཞིང་གི་ལམ་འདི་འདི་རྒེད་འོག་ལྟེ་བ་གི་ལམ་ཨིནམ་ལས་བརྟེན་ཏེ་གིས་ད་པདྨ་དགའ་ཚལ་གྱི་ཇིབ་སམ་གྱི་ཊརཀ་དེ་ལས་གདུང་བསམ་སི་མེནཊ་གྱི་ཊརཀ་དེ་ལས་སྐྱེལ་འདྲེན་བཱསི་འདི་ཚུ་འདི་ནང་ལས་འགྲོ་འགྲུལ་འཐབ་དགོ་པ་ཅིན་ཉེན་ཁ་ཆེཝ་མ་ཚད་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་འགྱོ་ཚུགསཔ་ཅིག་སྦེ་ར་ཏེ་མེདཔ་ཐལཝ་ཨིན་པས་ཟེར་ཞུ་ནི་ལགས། ད་འདི་རྐྱངམ་ཅིག་མིན་འདུག་ལགས། ད་ང་བཅས་ར་ནཱ་ཤར་ཕྱོགས་ལུང་ཕྱོགས་ཀྱི་མི་སེར་ཚུ་འགྲོ་འགྲུལ་ཡར་བུམ་ཐང་དང་རྒྱལ་པོ་ཤིང་ལས་འཐབ་མ་ཚུགས་པའི་གི་སྐབས་ལུ་ཏེ་ཕར་ལས་སྦེ་བརྒྱུད་དེ་གིས་གཞུང་ལམ་བདའ་སྟེ་འགྱོཝ་ཨིན་ཟེར་ཞུ་ནི་ལགས། ད་ཚོགས་ཐེངས་ལྔ་པ་ནང་ལུ་ཞབས་ཏོག་བློན་པོ་མཆོག་གིས་ག་དེ་སྦེ་གསུངས་གནང་ཡི་ཟེར་བ་ཅིན་འཆར་གཞི་12པ་འདི་མཇུག་བསྡུ་ཁམས་ཅིག་ཁར་ལུ་ད་རྩི་ནང་བཏང་ནི་ལོ་འདི་ཚུ་ཨ་ནི་ལཱ་འདི་ཚུ་ཏེ་མཇུག་བསྡུ་སྦེ་ར་བཏང་ནི་ཟེར་གསུངས་གསུངསམ་ཨིན་ཟེར་ཞུ་ནི། ད་ད་རེས་འབད་བའི་སྒང་ལས་འཆར་གཞི་12པ་མཇུག་བསྡུ་ནི་གི་ལོ་ཅིག་མིན་འདུག་ཟེར་ཞུ་ནི། གཞུང་གི་གནས་ཡུན་ཚང་ནི་གི་ལོ་ཅིག་མིན་འདུག་ཟེར་ཞུ་ནི་ལགས། ད་འདི་ད་རྩི་ནང་བཏང་དགོཔ་འདི་ད་མི་སེར་གྱི་རེ་བ་ཡང་འདི་ར་ཨིན་པས། ཏེ་ད་ཕར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་སྟེ་འབད་རུང་ཁོང་ལུ་དགོཔ་འདི་འདི་ར་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ད་རེས་ཞབས་ཏོག་བློན་པོ་མཆོག་གིས་ད་འདི་རྩི་ནང་བཏང་ནི་གི་ཏེ་ཕྱག་ལཱ་འདི་ད་ལཱ་འདི་ཚུ་ནམ་འགོ་བཙུགས་ནི་ཨིན་ན་དེ་གི་ཐད་རི་བ་རི་སྦེ་ཏེ་ནཱ་ཚོགས་མང་ལུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ཅིག་བློན་པོ་གི་ཧོངས་ལས་ལགས། ཞབས་ཏོག་བློན་པོ་གི་ཧོངས་ལས། ལགས་སོ་ལགས། བཀའ་དྲིན་ཆེ། མཁར་གཡུ་རུང་གི་ཏེ་འཐུས་མི་གིས་དྲི་བ་ཏེ་གནང་མི་ལུ་བཀའ་དྲིན་ཆེ། ཏེ་མ་པ་ཏེ་ཚེ་རིང་སྐོར་ལས་མཚོ་པ་ལས་ཚུན་ཚོད་ཀྱི་ཏེ་ལམ་ཏེ་ནཱ་གི་འཐུས་མི་གིས་གསུངས་གནངམ་ཨིན་པས། ཧེ་མ་གནམ་ལོ་2009ལས་ར་ཏེ་ལམ་འདི་བཟོ་ཚར་ཡི་ཟེར། མ་པ་འདི་འདི་མར་རྩེ་བར་ལས་ཏེ་མཚོ་པ་ལས་ཚུན་ཚོད་ཀྱི་ལམ་འདི་ཏེ་2009ལས་ཏེ་དེ་སྦེ་བཟོ་ནུག་ཞུ་ནི། ཨིན་དེ་སྦེ་ཞུ་ཞུ་རུང་ཏེ་ཨ་ནི་ལམ་འདི་ཏེ་སོ་ནམ་ཞིང་ལམ་གྱི་ཏེ་སྤུས་ཚད་ཀྱི་ཏེ་ལམ་འདི་ཨིན་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ནཱ་འཐུས་མི་གིས་དམངས་ཁ་ལུ་ཏེ་ཞུ་མི་འདི་ཏེ་རྩི་ནང་འདི་ནམ་བཏང་ནི་ཨིན་ན་ཟེར་བའི་གི་ཏེ་དྲི་བ་འདི་ཨིན་པས། ཏེ་ང་གིས་འབད་བ་ཅིན་རྩི་ནང་ལས་ལྷག་སྟེ་གིས་སྦེ་ང་བཅས་ཀྱི་ལམ་འདི་རྒྱ་སྐྱེད་འབད་དེ་གིས་སྦེ་ཧེ་མ་ཡོད་མི་འདི་མིང་སྦེ་ཟེར་གཞུང་ལམ་ཨེ་རིམ་གཉིས་པ་ཟེར་ཚུད་ཚུདཔ་མ་གཏོགས་ཏེ་ས་གོ་ནང་ལུ་ཡོད་མི་གི་ལམ་འདི་ཏེ་ཨེ་རིམ་གཉིས་པ་གི་སྤུས་ཚད་འདི་མེད་ཞུ་ནི་ལགས། སོ་ནམ་ཞིང་ལམ་གྱི་སྤུས་ཚད་རྐྱངམ་ཅིག་ཨིན། ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་རྩིས་ནང་བཏང་ནི་གི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ལས་འགུལ་སྦོམ་ཏེ་ང་བཅས་ཀྱིས་རྒྱ་སྐྱེད་འབད་དེ་གིས་སྦེ་ཏེ་མར་ཚེ་རིང་སྐོར་ལས་ཏེ་ཚོགས་པ་ལས་ཚུན་ཚོད་ད་ཀི་ལོ་མི་ཊར་ཧ་ལམ་120དེ་ཅིག་ཡོད་པའི་གི་ལམ་འདི་ག་ར་ང་བཅས་ཀྱིས་རྒྱ་སྐྱེད་བཏང་སྟེ་གིས་སྦེ་ཏེ་འབད་ནི་གི་འཆར་གཞི་དེ་སྦེ་ཡོད་ཞུ་ནི་ལགས། ད་འཆར་གཞི་ཡོད་པ་གིས་མ་ཚད་ཏེ་ད་རེས་ང་བཅས་ཚེ་རིང་སྐོར་ལས་ཁོ་ཐག་པ་ཚུན་ཚོད་ཀི་ལོ་མི་ཊར་35དེ་ཡོད་མི་འདི་རྒྱ་སྐྱེད་འབད་ཚར་ཡི། ད་རེས་ནངས་པ་རྩིས་ནང་བཏང་བའི་གི་ཏེ་དུས་སྐབས་ལུ་ཡོད་ཞུ་ནི་ལགས། ད་ཁོ་ཐག་པ་ལས་མར་ཚོགས་པ་ལས་ཚུན་ཚོད་ཀྱི་ལམ་ཀི་ལོ་མི་ཊར་85དེ་ཅིག་ཡོད་མི་གི་ལམ་འདི་ད་རེས་ང་བཅས་ཀྱིས་ནཱ་ལས་མར་འགོ་བཙུགས་ཏེ་ཡོད་པའི་ཁོངས་ལུ་ཏེ་མར་ཚོགས་པ་ལས་ཏེ་མ་རུང་རི་ལས་ཡར་ད་ག་ར་ང་བཅས་ཀྱིས་ཀི་ལོ་མི་ཊར་20དེ་ཅིག་ད་རེས་ང་བཅས་ཀྱིས་ཏེ་ལཱ་འདི་ཏེ་འགོ་བཙུགས་ད་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཏེ་རེ་བ་ལས་འབད་བ་ཅིན་འདི་ཏེ་ཨེ་རིམ་གཉིས་པ་གུ་ལུ་ར་བཀལ་ཏེ་གིས་སྦེ་རྒྱ་སྐྱེད་འབད་དེ་གིས་སྦེ་ཏེ་རྩིས་ནང་བཏང་སྟེ་གིས་ཕུལ་ནི་གི་ཏེ་རེ་བ་ཡོད། ད་ཅི་པདྨ་དགའ་ཚལ་ལུ་ཏེ་ལམ་གྱི་སྐོར་ལས་ཞུཝ་ད་ལུ་ཏེ་ང་བཅས་ར་མ་གཞི་རྫོང་ཁག་ག་ར་ནང་ལུ་ཏེ་ང་བཅས་ཀྱི་ཆབ་དབང་འདི་ཡོད། རྫོང་ཁག་ག་ར་ནང་ལུ་ཏེ་ང་བཅས་ཀྱི་མ་དངུལ་འདི་ཚུ་ཏེ་བགོ་བཀྲམ་འདི་ཏེ་མ་ཉུང་པ་སྦེ་ང་བཅས་ཀྱིས་ཏེ་དབྱེ་བ་མེད་པར་ར་ཕུལ་ཏེ་ཡོད། ཨིན་དེ་འབད་ཅི་རུང་ཏེ་པདྨ་དགའ་ཚལ་རྫོང་ཁག་ལུ་ཏེ་ཨ་ཙི་ཅིག་མང་སོང་བའི་གི་ང་ར་འདི་ཨ་ནི་སྦེ་ར་ཏེ་དེ་སྦེ་མནོ་བསམ་ར་བཏངམ་མས་ཞུ་ནི་ལགས། ད་དཔྱེ་འབད་བ་ཅིན་པདྨ་དགའ་ཚལ་གྱི་རྫོང་ཁག་ལུ་ཐད་ཀར་དུ་ཕན་ཐོགས་པའི་གི་ལས་འགུལ་ད་གཞན་འདི་གཞན་འདི་ཕར་བཞག་མས། ཆུ་གི་ལམ་ལོ་ཇི་ཨེསི་བི་ལོ་རྒེད་འོག་ནང་ལས་ཕར་བེལེཀ་ཊོབ་རྐྱབ་ནི་གི་འདི་ཕར་ར་བཞག་ཞིནམ་ལས་ལས་འགུལ་སྦོམ་འདི་ཚུ་གི་མནོ་བསམ་བཏང་པ་ཅིན་ཚེ་རིང་སྐོར་ལས་པདྨ་དགའ་ཚལ་གྱི་ལམ་ལོ་ངོ་20་30དེ་ཅིག་ལུས་པའི་གི་ལམ་འདི་ཏེ་ཧ་ལམ་ཐེར་འབུམ་ས་ཡ་500དེ་ཅིག་གིས་ཏེ་ང་བཅས་ཀྱི་ལམ་དེ་སྦེ་སེལ་དོ་ཞུ་ནི་ལགས། ད་དེ་བཟུམ་སྦེ་མར་ངང་ལམ་ལས་ཏེ་ཕར་བདེ་བ་ཐང་ལུ་ཧ་ལམ་ཐེར་འབུམ་1དེ་ཅིག་གནས་པའི་གི་ལམ་འདི་ཏེ་ང་བཅས་ནཱ་ཁ་ཙ་ཁ་ཉིནམ་ལས་ར་ནཱ་ལ་ཡོགས་བློན་པོ་བྱོན་ཏེ་གིས་སྦེ་སྒོ་འབྱེད་རྟེན་འབྲེལ་འབད་ཚར་ཡི། ཏེ་ལཱ་འདི་ཏེ་ནངས་པ་ཏེ་འབད་བའི་གི་ཏེ་སྒང་ལུ་ར་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ཁོ་ཐག་པ་ལས་མར་ཚེ་རིང་སྐོར་ཚོགས་པ་ལས་ད་ཚོགས་པ་ལས་ཟེར་བ་ཅིན་མར་ས་གནས་ཧ་ལམ་མར་ངང་ལམ་གྱི་སྦོ་ལོགས་ཁར་ཨིན། ཏེ་རྒྱལ་པོ་ཤིང་ནགས་ངང་ལམ་གྱི་གཞུང་ལམ་གྱི་ཏེ་ས་གནས་ཅིག་ཨིན། ཨ་ནི་ཚོགས་པ་ལས་ལུ་ཏེ་ང་བཅས་ཀྱི་ཏེ་ལས་འགུལ་འདི་ཚུ་ག་ར་ཏེ་རྩིས་ཁྲ་ཡང་བཏོན་ཚར་ཡི། ལཱ་ཡང་འགོ་བཙུགས་ཡི། ཨ་ནི་འབདཝ་ད་ལུ་ཏེ་ལས་འགུལ་སྦོམ་ར་ལེ་ཤ་ཡོད། ཏེ་འདི་གིས་མ་ཚད་པར་ཏེ་ཀུ་རི་ཆུ་ལས་གསེར་རི་ཆུ་ལས་ཏེ་མར་ད་ཀུ་རི་གོང་རི་འཛོམས་ས་གི་ལམ་འདི་གིས་ཏེ་ཐད་ཀར་དུ་མར་ཡངས་པ་རི་ལས་ཐོན་འགྱོ་ནི་འདི་གིས་ཐད་ཀར་དུ་པདྨ་དགའ་ཚལ་རྫོང་ཁག་ལུ་ཏེ་གནམ་མེད་ས་མེད་ཕན་ཐོགས་འོང་། ད་ཨ་ནི་འབདཝ་ད་ལུ་པདྨ་དགའ་ཚལ་གྱི་རྫོང་ཁག་གཅིག་ལུ་ར་ཐེར་འབུམ་2་2་བི་ལི་ཡན་གྱི་པྲོ་ཇེཀཊ་འདི་ལས་འགུལ་སྦོམ་འདི་ཏེ་ད་རེས་ནངས་པ་ཏེ་འབད་བའི་གི་དུས་ཚོད་ལུ་ཡོད་ཞུ་ནི་ལགས། ད་པདྨ་དགའ་ཚལ་རྫོང་ཁག་རྐྱངམ་ཅིག་ཨིན་ན་ཟེར་བ་ཅིན་ཏེ་བསམ་རྫོང་མཁར་གྱི་ཏེ་འདི་གི་འོག་ཞུ་ར་བསམ་རྫོང་མཁར་རྫོང་ཁག་འདི་མས། ཧ་ལམ་ཐེར་འབུམ་1ལྷགཔ་རྐྱངམ་ཅིག་ལས་མིན་འདུག་ཞུ་ནི་ལགས། ད་འདི་གི་འོག་ཞུ་བལྟ་བ་ཅིན་བསམ་རྩེ་གི་མས། ཐེར་འབུམ་ས་ཡ་400དེ་ཅིག་ལས་མིན་འདུག། ཨ་ནི་འབདཝ་ད་ལུ་ཏེ་པདྨ་དགའ་ཚལ་དང་བསམ་རྩེ་གཉིས་ཀྱི་བར་ན་ལུ་དབྱེ་བ་ཅིག་ཕྱེ་བལྟ་བ་ཅིན་ཧ་ལམ་བཞི་ལྟབ་ཀྱི་ཏེ་ད་མ་དངུལ་འདི་པདྨ་དགའ་ཚལ་རྫོང་ཁག་ལུ་ཏེ་ང་བཅས་ཀྱིས་ཕུལ་ཏེ་གིས་སྦེ་ཏེ་ལཱ་ལེ་ཤ་འབད་དེ་གིས་དེ་སྦེ་ཡོད་ཞུ་ནི་ལགས། ཏེ་ནཱ་འཐུས་མི་གིས་ཐད་ཀར་དུ་ལན་ཞུ་བ་ཅིན་